དེ་ལས་སྦེ་ཏེ་ད་ཨ་ནི་ནང་འཁོད་ནང་གི་ཚུ་ཆ་མཉམ་ཏེ་དྲུང་པ་དམ་ཆོས་ལུ་འགན་ཁུར་བཀལ། ཏེ་རིམ་པ་བཞིན་དུ་སྦེ་འབད་འབད་འབད་དེ་ལས་དཔལ་འབྲུག་པ་རིན་པོ་ཆེ་གིས་ཏེ་ཁོ་ར་དང་ཏེ་ད་ཁོ་རའི་གི་ཏེ་ཕྱག་ཞུ་མི་དགེ་འདུན་འདུས་པའི་སྡེ་དང་བཅས་པ་སྦེ་ཏེ་ཟླཝ་བཞི་པའི་གི་ཚེས་1ལུ་ཏེ་ནཱ་གསོལ་ཐབ་ཐིམ་ཕུག་ལུ་བྱོན། ཏེ་གསོལ་ཐབ་ཐིམ་ཕུག་ལུ་བྱོནམ་ད་ལུ་ཏེ་ང་བཅས་ཡར་ལས་མར་ཞག་གཅིག་མར་འཕྲིན་ལས་སྒང་བཞུགསཔ་ཨིན་མས་སྨོ་ལགས། ཏེ་ཕར་ལས་ཚུར་སྦེ་ཏེ་ཞག་གཅིག་ནཱ་དེ་ཁར་འབད་བ་ཅིན་ལྷུང་ས་ལུ་བཞུགསཔ་ཨིན་མས་མེན་ན། ད་ཨ་ནི་སྦེ་འབད་འབད་འབད་ཏེ་ད་འཕྲིན་ལས་སྒང་ལས་སྦེ་ཏེ་ད་རྡོ་ཅོག་ལ་ལས་མར་སྦེ་བརྒལ། ཏེ་དགེ་འདུན་གསོལ་ཐབ་ཏེ་བྱོནམ་ད་ལུ་ཡར་རྡོ་ཅོག་ལ་ཁ་ལུ་ཞབས་རྗེས་ཅིག་བཞག་པའི་ལོ་རྒྱུས་མས་ལགས། ཞབས་རྗེས་ཅིག་བཞག། ད་ཨ་ནི་ལས་སྦེ་ཏེ་ཐིམ་ཕུག་བཀྲ་ཤིས་ཆོས་རྫོང་ཟེར་བ་ལུ་དེ་ཁར་མར་བཀྲ་ཤིས་ཆོས་རྫོང་ད་རེས་ཀྱི་འདི་མེན་མས། ཡར་བདེ་ཆེན་ཕོ་བྲང་ཨིན། ཏེ་ཡར་བྱོན། ཏེ་ཡར་ལུ་ཏེ་དེ་ལས་འདི་ཚུ་ཡང་ཏེ་ལྟ་བུ་ན་བུ་གི་འབུམ་སྡེ་གནང་ནི། ཏེ་དེ་ནང་ལུ་ཡང་ད་རུང་ཚེ་དཔག་མེད་ཀྱི་སྐུ་འབུམ། ཏེ་བཞེངས་བཞེངས་མི་གི་བཞུགས་སའི་གི་ལྷ་ཁང་བཞེངས་ནི་གི་ཞལ་བཀོད། དེ་བཟུམ་སྦེ་ཚེ་གཟུངས་འབུམ་ཐེར། ཏེ་གཟུངས་གྲྭ་ལྔ་འབུམ་ཐེར། རྣམ་རྒྱལ་སྒྲོལ་མ་རྣམ་འཇོམས་རྒྱལ་པོའི་གི་སྒྲུབ་མཆོད། དེ་ལུ་སྦེ་རྡོ་རྗེ་འཇིགས་བྱེད་ཀྱི་ཏེ་ཨ་ནི་སྒྲུབ་མཆོད་འདི་ཚུ་གནང་ནི་གི་སྲོལ་རྒྱུན་འདི་ཚུ་ཡང་ད་ཨ་ནི་ཁར་བཙུགས་བཙུགསཔ་ཨིན་ཟེར་མས་པ། ད་ག་ར་བཙུགས། དེ་ལས་སྦེ་ཏེ་ད་ང་བཅས་ར་སེར་ཁ་ཏེ་ཟླཝ་ཏེ་ད་གསོལ་ཐབ་ཕར་མ་བྱོནམ་ཅིག་ཁར་མས་སྨོ། ཟླཝ་དགུ་པའི་ནང་ལུ་ཏེ་ད་ཉིན་མཚན་མཉམ་པའི་གི་དུས་དང་བསྟུན་ཏེ་གིས་སྦེ་ཏེ་ད་ཡར་བདེ་ཆེན་ཕུག་གི་གསུང་ཆོག། སྤང་རི་ཟམ་པ་གི་གསུང་ཆོག། ཡར་ལྕགས་རི་གི་ད་ང་བཅས་ར་མགོན་མེད་ཀྱི་གསུང་ཆོག། ད་མར་སེམས་རྟོགས་ཁ་གི་ཏེ་གསུང་ཆོག་འདི་ཚུ་བྱོན་དགོ་སྨོ་ཤིག། ད་ཨ་ནི་འདི་ཚུ་བྱོན་མི་གི་ཏེ་འདི་ཚུ་ཡང་ག་ར་བཙུགས། ཏེ་དང་པ་ར་དཔལ་འབྲུག་པ་རིན་པོ་ཆེ་ཁོ་ར་ཧེ་མ་ཏེ་ཁོ་ར་དངོས་སུ་བྱོན་བྱོནམ་ཨིན་པས། ད་དང་པ་ར་ཡར་ལྕགས་རི་ལུ་བྱོན། ཡར་ལུ་ཏེ་མགོན་མེད་ཀྱི་གཏོར་ཆོག་འདི་ཚུ་གནང་རྒྱས་ཤིང་རྒྱས་པ་སྦེ། ཏེ་འཕྲིན་ལས་ཀྱི་མཐའ་མ་བཟུམ་ཅིག་མས་པ། ཏེ་ལོག་སྟེ་ད་ཁོ་ལྕགས་རི་ལུ་བྱོན་མི་ཚུགས་པས་ཏེ་སྨོ་ཤིག་ལགས། ཏེ་ད་ཐུགས་སྨོན་འདི་ཚུ་ཏེ་དཔལ་ལྡན་འབྲུག་པའི་གི་བསྟན་པ་ཇི་སྲིད་ནམ་གནས་ཀྱི་བར་དུ་ལུ་ཏེ་རྒྱས་ནི་གི་སྨོན་ལམ། དེ་ལུ་བར་དུ་གཅོད་པ་ཐམས་ཅད་ཏེ་ད་ཚུན་ཚོད་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་ཁྱོད་ར་གིས་ཏེ་ད་གྲོགས་དང་འཕྲིན་ལས་མཛད་ཅིག། ད་ལས་ཕར་ར་འབད་དེ་འབད་ས་ཅིག་རུང་དེ་སྦེ་མཛད་དགོ་པའི་གི་ཐུགས་སྨོན། དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་ཏེ་སྤང་རི་ཟམ་གདོང་འབྲུག་ཕོ་བྲང་སྡིངས་ལུ་བྱོན། དེ་ནང་ལུ་ཡང་མགོན་མེད་ཀྱི་ཏེ་ད་བདེ་མཆོག་ད་རྟེན་མདོས་འདི་ཚུ་གནང་། དེ་ལས་སྦེ་ཡར་བདེ་ཆེན་ཕུག་ལུ་བྱོན། བདེ་ཆེན་ཕུག་ལུ་དགེ་བསྙེན་ལུ་འཕྲིན་བཅོལ་འདི་ཚུ་གནང་། ད་ཨ་ནི་སྦེ་ཆ་མཉམ་ར་ཏེ་བསྟན་པ་སྤྱི་དང་བྱེ་བྲག་ཏེ་ང་བཅས་ར་དཔལ་འབྲུག་པའི་གི་བསྟན་པ་འདི་ཏེ་ཇི་སྲིད་ནམ་གནས་ཀྱི་བར་དུ་ལུ་འོང་ནི་གི་ཏེ་གཉེར་ཁ་དང་འཕྲིན་ལས་འདི་ཚུ་ཏེ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པ། དགེ་བསྙེན་ཇག་པ་མེ་ལེན་འཁོར་གཤེད་མ་འབུམ་སྡེའི་ཚོགས་དང་བཅས་པ་ལུ་བཅོལ་སྦེ་སྦེ་ཏེ་ཨ་ནི་སྦེ་ཏེ་ད་གནང་སྟེ་གིས་སྦེ་ཏེ་ད་མཐའ་མའི་གི་འཕྲིན་བཅོལ་བཟུམ་ཅིག་སྦེ་དེ་སྦེ་གནང་གནངམ་ཨིན་པས་ལགས། ད་ཨ་ནི་ལས་སྦེ་ཏེ་གསོལ་ཐབ་ཕར་ད་བྱོནམ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་འདི་མར་ལས་ཕར་གསོལ་ཐབ་དང་སྤྱིར་བཏང་དང་གཅིག་ཁར་སྦེ་མ་བྱོན་པར་ཁོ་ར་ཡར་ཏེ་ད་རྟ་མགོ་ལས་སྦེ་ཏེ་ཕར་ད་ཏེ་བྱོན་བྱོནམ་ལོ་རྒྱུས་མས། རྟ་མགོ་ལས་སྦེ་ཏེ་ཡར་ལས་ཕར་ཏེ་བཀའ་བརྒྱུད་རྫ་ཐོག་ལ་བརྒལ། དེ་ལས་ཏེ་ཐུ་ལུམ་སྒང་ལས་མར་སྦེ་བརྒྱུད། ཏེ་ད་ཡར་ལས་མར་སྦེ་གསོལ་ཐབ་སྤུ་ན་ཁ་ལུ་ཏེ་ཆིབས་བསྒྱུར་དེ་སྦེ་གནང་མི་གི་ལོ་རྒྱུས་མས་ལགས། མཐའ་མ་མཐའ་མ་འདི་ཏེ་དགེ་འདུན་སྤྱིར་བཏང་འདི་མར་ལས་ཕར་བྱོན་དགོ་པ་ཏེ་སྨོ་ཤིག། ད་ཨ་ནི་སྦེ་དེ་ལས་ཏེ་ང་བཅས་ཀྱི་ཏེ་ད་ཕར་སྤུ་ན་ཁ་ལུ་བྱོན། སྤུ་ན་ཁ་ལུ་ལྷོད་ཞིནམ་ལས་ཏེ་ཟླཝ་10པའི་ནང་ལུ་ཏེ་མགོན་མེད་ཀྱི་བདེ་མཆོག་གཏོར་རྒྱབ། དེ་ལས་མཚན་བརྗོད་འབུམ། དེ་ལས་ཏེ་ཟླཝ་12པའི་ནང་ལུ་ང་བཅས་ར་ཏེ་བདེ་མཆོག་ཏེ་ད་ཡོད་ན་མེད་ན་ཏེ་དགུན་ཟླ་འབྲིང་པོ་ཟེར་ཏེ་སྐུ་སྒྲུབ་གསརཔ་ལས་ཚེ་གསརཔ་བསྐྱེད་ནི་གི་དུས་ཚོད་སྨོ། ཏེ་ཨ་ནཱ་ལས་སྦེ་ཏེ་མགོན་མེད་ཀྱི་ད་ཟླཝ་དང་པའི་ནང་ལུ་འབད་བ་ཅིན་ཏེ་མགོན་དབང་སྒྲུབ་མཆོད་ཆེན་མོ་འདི་ཚུ་བཙུགས་གནང་སྦེ་སྦེ། ཏེ་དེ་གི་སྐབས་ལུ་ཏེ་ལྷག་པར་དུ་ཏེ་ད་ང་བཅས་ར་ཡི་དམ་གྱི་ལྷ་ཏེ་དཔལ་ལྡན་འབྲུག་པའི་གི་ཏེ་ད་ནང་ལུ་ཏེ་ད་བཀའ་རྒྱ་མ་ལྔ་ཟེར་བའི་སྐབས་དེ་ལུ་ཏེ་དང་པ་ར་ཏེ་ཡར་ལས་མར་ཏེ་ག་ཅི་ལོ་བདེ་མཆོག་དངོས་གྲུབ་ཀྱི་སྐོར་ཟེར། ཕག་མོ་བྱིན་རླབས་ཀྱི་སྐོར་ཟེར་སྨོ། ཏེ་གཏུམ་པོ་ཁྱུང་ཤམ་གྱི་སྐོར་ཟེར། ཏེ་ལམ་ཟབ་བླ་སྒྲུབ་ཀྱི་སྐོར་ཟེར། བྱ་རོག་མ་བསྟན་སྲུང་གི་སྐོར་ཟེརཝ་ད་ལུ་ད་སྒྲུབ་ཐབས་སྐོར་ལྔ་ཡི་གི་ནང་ལས་ད་གཙོ་བོ་ཅིག་ཡོད་ན་མེད་ན་ཏེ་ད་ང་བཅས་ར་ཡི་དམ་བདེ་མཆོག་འཁོར་ལོ་འདི་ཨིན། ད་ཡི་དམ་བདེ་མཆོག་འཁོར་ལོ་འདི་ཏེ་ད་ཧེ་མ་ཀརྨ་པ་ག་ཨིན་ན་ཆོས་ཀརྨ་པ་ཆོས་གྲགས་རྒྱ་མཚོ་ཨིན་ན་ཅིག་གིས་གསུངས་མི་ནང་ལུ་ཡོད་པ་ལགས། ང་བཅས་ཀྱིས་ལྷ་འདི་སྒྲུབ་པའི་གི་ནང་ལས་མཆོག་གི་དངོས་གྲུབ་སྒྲུབ་པ་ཅིན་སྒྲུབ་ཐབས་ཉེ་ཤོས་འདི་དཔལ་འཁོར་ལོ་བདེ་མཆོག་དང་དེ་ལས་ཐུན་མོང་གི་དངོས་གྲུབ་སྒྲུབ་པ་ཅིན་སྒྲུབ་ཐབས་ཉེ་ཤོས་འདི་ཏེ་རྗེ་བཙུན་སྒྲོལ་མ་ཨིན་ཟེར་གསུངས་དོ་བཟུམ་སྦེ་ཏེ་ཧེ་མ་ང་བཅས་ཀྱི་བཀའ་བརྒྱུད་ཀྱི་བླ་མ་གོང་མ་འདི་ཚུ་ཡང་མང་ཆེ་བ་ཏེ་ཡི་དམ་ཏེ་ཡང་ན་ཏེ་བདེ་མཆོག་ཡང་ན་རྡོ་རྗེ་ཕག་མོ། ད་ཡི་དམ་ཨ་ནི་སྡེ་པ་གང་རུང་ཅིག་ལུ་བརྟེན་ཏེ་གིས་སྦེ་མཆོག་གི་དངོས་གྲུབ་ཐོབ་མི་ལེ་ཤ་ཡོད་ལགས། གྲུབ་ཐོབ་འདི་ཚུ་གི་རྣམ་ཐར་ནང་མཇལ་བ་ཅིན་མང་ཆེ་བ་ད་ཨ་ནི་བདེ་མཆོག་དངོས་གྲུབ་ཀྱི་སྐོར་ཟེར་བཞག་དགོ་མི་འདི་ར་ཏེ་ད་དཔལ་བདེ་མཆོག་འཁོར་ལོ་ཏེ་ཡི་དམ་འཁོར་ལོ་སྡོམ་པ་ལུ་བརྟེན་ཏེ་གིས་སྦེ་ཏེ་མཆོག་གི་དངོས་གྲུབ་ཐོབ་མི་ཙང་ཙ་དེ་སྦེ་ཨིན་པས། ད་ཨ་ནི་སྦེ་འབད་ནི་འདི་གིས་དེ་ལས་ང་བཅས་ར་གཙོ་བོ་ཏེ་ད་ཡི་དམ་གྱི་ལྷ་ཏེ་ད་དཔལ་འཁོར་ལོ་བདེ་མཆོག་ད་དགུན་ཟླ་འབྲིང་པོ་ཟེར་ད་བདེ་མཆོག་འཁོར་ལོ་སྡོམ་པ་ལྷ་13གྱི་སྒོ་ལས་སྒྲུབ་ཅིང་མཆོད་པའི་གི་ཆོ་ག་ཉིནམ་བདུན་གྱི་རིང་ལུ་ཏེ་ཚོགས་དགོ། དེ་གིས་མ་དོ་བར་ད་ང་བཅས་ར་བདེ་མཆོག་ཡབ་བཀའ་ལྷན་སྐྱེས་ཟེར་བའི་སྐབས་དེ་ལུ་ཏེ་ཚུར་མར་བསྡུས་པ་ཅིན་ཏེ་བསྡུས་པ་ལྷན་སྐྱེས། འབྲིང་པོ་བདེ་མཆོག་13། རྒྱས་པ་62ཟེར་ད་ཨ་ནི་སྦེ་རྒྱས་འབྲིང་བསྡུས་གསུམ་ཨ་ནི་སྦེ་འགྱོ་ཡི། ད་ཨ་ནི་སྦེ་འབདཝ་ད་ལུ་སྤྱིར་བཏང་གི་ལྟ་བུ་ན་བུ་ཏེ་ང་བཅས་ར་ལྷན་སྐྱེས་དུང་ཕྱུར་ཟེར་མི་འདི་ག་ཅི་གི་དོན་དག་ལུ་བཙུགས་བཙུགསཔ་སྨོ་ཟེར་བ་ཅིན་ད་ཨ་ནི་ཡི་དམ་འཁོར་ལོ་བདེ་མཆོག་འདི་ང་བཅས་ཀྱི་དཔལ་ལྡན་འབྲུག་པའི་ཡི་དམ་གྱི་ཏེ་ལྷ་ཐམས་ཅད་ཀྱི་ནང་ནས་རྩ་བ་ཨིན་པ། དངོས་གྲུབ་ཀྱི་རྩ་བ་ཨིན་པ། དེ་གི་ནང་ནས་ཀྱང་ཏེ་ད་ལྷན་སྐྱེས་དུང་ཕྱུར་ཚོགས་དགོ་མི་འདི་ད་ང་བཅས་ར་ཧེ་མ་ཏེ་ད་དེ་ནང་ལུ་བཟང་འབྲེལ་ངན་འབྲེལ་ཐོགས་མི་ཏེ་ཆོས་སྲིད་ཀྱི་བསྟན་པ་འདི་གསར་དུ་བཙུགས་པའི་གི་སྐབས་ལུ་ཏེ་བྱིའུ་འདྲཝ་མ་འདྲཝ་ཕྱི་ཁ་གི་བྱིའུ་ནང་ཁ་གི་བྱིའུ་ནང་ཁོག་ནང་གི་བྱིའུ་ལས་བརྟེན་ཏེ་གི་སྦེ་ཏེ་ད་མི་ཏེ་ཚེ་ལས་འདས་པ་དུས་མཐའ་སྟོང་ཐུམ་ལེ་ཤ་ཅིག་ཡོད། ཨ་ནི་འདི་ཚུ་ཡང་ཆ་མཉམ་ར་ཏེ་འཁོར་བ་དང་ངན་སོང་གི་སྡུག་བསྔལ་ལས་གྲོལ་ནི་གི་ཆེད་དུ་ལུ་ཏེ་དམིགས་པ་དེའི་ནང་དེ་ཉིད་ལས་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འདི་ཏེ་རིམ་པ་བཞིན་དུ་མཐའ་རྒྱས་ནི་དང་དེ་ནང་ལུ་བཅའ་མར་གཏོགས་མི་ཆ་མཉམ་ར་ཏེ་ང་བཅས་ར་ཏེ་ད་ཡི་དམ་དཔལ་བདེ་མཆོག་འཁོར་ལོ་སྡོམ་པ་ལུ་བརྟེན་ཏེ་གི་སྦེ་མཆོག་དང་ཐུན་མོང་གི་དངོས་གྲུབ་ཏེ་ལུ་ཏེ་ད་ལོངས་སྤྱོད་ནི་གི་ཆེད་དུ་ལུ་ཏེ་དམིགས་བསལ་གྱི་ཏེ་ད་ཐུགས་བསྐྱེད་རྒྱ་ཆེན་པོ་གནང་སྟེ་གི་སྦེ་ཏེ་ལྷན་སྐྱེས་དུང་ཕྱུར་འདི་ཨ་ནི་སྦེ་བཙུགས་བཙུགསཔ་ཨིན་པས། ཏེ་ཨ་ནི་སྦེ་དཔལ་འཁོར་ལོ་སྡོམ་པ་ལྷན་ཅིག་ལྷན་སྐྱེས་ལྷ་ལྔ་ཡི་གི་སྒོ་ལུ་བརྟེན་ཏེ་གི་སྦེ་ཏེ་ལྷན་སྐྱེས་དུང་ཕྱུར་ཏེ་བཙུགས། དེ་དང་གཅིག་ཁར་ལྷན་སྐྱེས་རིལ་བུ་ཟེར་ཏེ་ལྷན་སྐྱེས་དུང་ཕྱུར་གྱི་རིལ་བུ་འདི་ཚུ་གནང་མི་གི་སྐབས་ལུ་ཏེ་གཞན་དང་མ་འདྲ་བའི་གི་རྟགས་མཚན་ཏེ་རྡུལ་ཚོན་གྱི་དཀྱིལ་འཁོར་འདི་ཚུ་ཏེ་འདི་ཚུ་མ་བཏུབ་བཏུབ་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འདི་ཨ་ནི་ཆོ་ག་ག་ཅི་གནང་རུང་ཅ་ལ་བསྡུས་བསྡུས་འདི་མ་པ་ལས་མི་བཏུབ་ཟེར་མས་པ། གསང་སྔགས་རྒྱལ་པོ་རྒྱས་པས་གྲུབ་ཟེར་གསུངས་མི་ཟེར། བཅའ་གཞི་བཅའ་ཆོམ་འདི་ཚུ་ཁྱོད་ར་རྒྱུད་དང་མན་ངག་དང་ཐུན་མོང་ལས་ལྷག་པའི་གནམ་མེད་ས་མེད་ཀྱི་རྒྱས་ཤིང་རྒྱས་པ་ཏེ་ད་སྤྲོས་བཅས་ཚོམ་བུ་དང་ཟེར་ཏེ་ང་བཅས་ར་སྤྲོས་བཅས་ལྷ་ཡི་གི་རྣལ་འབྱོར་ལུ་སྟོན་པའི་སྐབས་ལུ་སྤྲོས་པ་ག་དེམ་ཅིག་རྒྱས་སུ་རྒྱས་དགོ་ཟེར་མས་པ་སྨོ། ད་རུང་སྤྲོས་མེད་ཀྱི་རྣལ་འབྱོར་ཉམས་ལེན་གྱི་དབང་དུ་བཏང་བ་ཅིན་འདི་ཏེ་དེ་བཟུམ་དགོཔ་ག་ནི་མིན་ནུག། ཨིན་རུང་ད་ལྟོ་ང་བཅས་ར་ཏེ་གང་ཟག་ལས་མ་དག་པ་སྤྲོས་མེད་ཀྱི་རྣལ་འབྱོར་ལུ་ཏེ་དེ་བཟུམ་མའི་གི་ཏེ་ཉམས་མྱོང་མེད་མི་དེ་གིས་ཏེ་གོ་མྱོང་རྟོགས་གསུམ་མེད་མི་གི་དབང་དུ་བཏང་ད་ལུ་དང་པོ་སྤྲོས་བཅས་ལྷ་ཡི་གི་སྒོ་ལས་ཏེ་བསྐྱེད་རིམ་གྱི་སྒོ་ལས་ཏེ་ང་བཅས་ར་གསང་སྔགས་ནང་ལུ་འབད་བ་ཅིན་ཐབས་བསྐྱེད་པའི་རིམ་པ་དང་ཤེས་རབ་རྫོགས་པའི་རིམ་པ་ཟེར་རུང་ཐབས་བསྐྱེད་པའི་རིམ་པ་འདི་སྤྲོས་པ་དང་བཅས་པའི་གི་སྒོ་ལས་ག་དེ་སྤྲོས་སུ་སུ་ཕར་སྤྲོས་ཏེ་ཏེ་བསོད་ནམས་ཀྱི་ཚོགས་རྫོགས་པའི་གི་ཐབས་ཨིན་པས། ད་ཨ་ནི་འབད་ནི་འདི་གིས་ཏེ་ད་ལྷན་སྐྱེས་དུང་ཕྱུར་འདི་ཚུ་གནང་མི་སྐབས་ལུ་ཏེ་ད་དཀྱིལ་འཁོར་གྱི་བཅའ་གཞི་འདི་ཚུ་མ་བཏུབ་བཏུབ་སྦེ་རྒྱས་པ་སྦེ་བཤམས། ཏེ་དེ་ནང་ལུ་ཚོགས་འགོ་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་བཞུགས། ཏེ་ལྷན་སྐྱེས་དུང་ཕྱུར་ཟླཝ་སྦེ་གནང་མི་གི་ལོ་རྒྱུས་མས། ད་ཨ་ནི་སྦེ་ཏེ་ཨ་ནིའི་སྐབས་ལུ་ཏེ་ལྷན་སྐྱེས་རིལ་བུ་ཟེར་ལྷན་སྐྱེས་དུང་ཕྱུར་གྱི་ད་དུང་ཕྱུར་དང་འབྲེལ་བའི་གི་རིལ་བུ་འདི་ཚུ་སྒྲུབ། ད་ཨ་ནི་ལུ་དཀྱིལ་འཁོར་གྱི་ཞལ་ཕྱེ་སྒང་ལས་དེ་ལས་ཏེ་རྡུལ་ཚོན་དཀྱིལ་འཁོར་གྱི་རྡུལ་ཚོན་འདི་ཚུ་གནམ་མེད་ས་མེད་ཀྱི་ཧེ་མ་ལས་དྭངས་གསལ་བ་དམ་རྫས་རིལ་བུ་འདི་ཚུ་ལས་འོད་འཕྲོ་བ། ད་ཨ་ནི་དཀྱིལ་འཁོར་གྱི་ལྷན་སྐྱེས་དུང་ཕྱུར་འདི་ཚུ་གནང་མི་གི་སྐབས་ལུ་ལྟ་བུ་ན་བུ་ར་བྱ་འཕུར་འགྲོ་ཅིག་ཕྱི་ཁ་ལས་འོང་སྟེ་གི་སྦེ་ཏེ་དཀྱིལ་འཁོར་གྱི་ནང་ཁུག་ནང་འཛུལ་ག་གིས་མཐོང་མི་ཟེར་མས་པ། དེ་ལས་ཕར་ཕྱི་ཁ་ཏེ་འགྱོ་ས་མ་མཐོང་མས། ཨ་ནི་འདི་ཚུ་ཡང་ཆ་མཉམ་ར་ཏེ་སྨན་གྱི་ལྷ་མོ་དངོས་སུ་ཏེ་ད་ཡི་དམ་དཔལ་འཁོར་ལོ་བདེ་མཆོག་གི་ཏེ་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་ཏེ་སྨན་ལུ་ཐིམ་མི་གི་ལོ་རྒྱུས་མས། ད་ཨ་ནི་ལྷན་སྐྱེས་རིལ་བུ་འདི་ཚུ་ཕུལ་དོ་ཅིག་ར་ང་བཅས་ར་གིས་ཟ་ད་རུང་ར་ཏེ་གནས་སྐབས་སུ་ཏེ་དུས་མ་ཡིན་པའི་གི་འཆི་བ་དེ་བཟུམ་སྦེ་ནད་རིགས་400་རྩ་བརྒྱད་ཏེ་གདོན་རིགས་26000་ལ་སོགས་པའི་གི་ད་གནས་སྐབས་ཀྱི་བར་ཆད་ཏེ་ཕྱི་མ་ལུ་འཁོར་བ་དང་ངན་སོང་གི་སྡུག་བསྔལ་ལས་གྲོལ་ཏེ་གི་སྦེ་ཏེ་ཧེ་རུ་ཀ་ཡི་གི་ཞིང་ཁམས་ནང་ལུ་ཏེ་སྐྱེ་ནི་གི་ཏེ་ད་མཐུ་དང་ནུས་པ་ཡོད་པས་ཟེར། ལྷན་སྐྱེས་རིལ་བུ་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་སྦེ་བརྩི་དགོ་མི་འདི་དེ་ནང་གི་རྟགས་དང་དེ་ཚུ་ཙམ་ཅིག་གིས་མེན་པར་ཞིནམ་ན་སྒྲུབ་པ་པོ་རྡོ་རྗེ་འཛིན་པ་ཏེ་སྒྲུབ་ས་གི་དཀྱིལ་འཁོར་དེ་གི་སྒྲུབ་པའི་གི་གྲོགས་འཕགས་པའི་གི་དགེ་འདུན་དེ་སྒྲུབ་པའི་གི་སྐབས་ལུ་ཆོ་ག་གི་ཕྱག་ལེན་མཚན་ཉིད་དང་ལྡན་པ་བསྐྱེད་རྫོགས་དང་ལྡན་པའི་རྣལ་འབྱོར་པ་གིས་སྦེ་གནང་གནངམ། ཏེ་ད་ཨ་ནི་འདི་ཚུ་ལས་བརྟེན་ཏེ་གི་སྦེ་ད་ང་བཅས་ར་རྫས་སྔགས་ཏིང་ངེ་འཛིན་ཟེར་ཆ་མཉམ་ར་ཕུན་སུམ་ཚོགས་དགོ་པ། ཏེ་རྫས་རྐྱངམ་ཅིག་གིས་མི་བཏུབ་པས། སྔགས་རྐྱངམ་ཅིག་གིས་མི་བཏུབ་པས། ཏིང་ངེ་འཛིན་རྐྱངམ་ཅིག་གིས་མི་བཏུབ་པས། ཏེ་རྫས་སྔགས་ཏིང་ངེ་འཛིན་གསུམ་འདི་ཏེ་གཅིག་ཁར་ཚོགས་འོང་པ་ཅིན་ཏེ་ང་བཅས་ར་ཆང་ཕབ་འབྲུ་ལས་བརྟེན་ཏེ་གི་སྦེ་ཏེ་ཆང་གི་ནུས་པ་ཅིག་ཐོན་ནི་ཡོད་སྨོ། ད་ཨ་ནི་བཟུམ་སྦེ་ཐོན་མི་ཟེར་སྨོ། ད་ཨ་ནི་སྦེ་ཏེ་ད་ལོ་ལྷན་སྐྱེས་ཀྱི་རིལ་བུ་འདི་ཚུ་མར་བཏོན་མི་གོ་ལས་ཏེ་ད་ལས་ཐོད་པའི་ནང་ལས་བདུད་རྩི་འདི་ཚུ་གནམ་མེད་ས་མེད་ཁོལ། དེ་ལས་ཏེ་རིལ་བུ་འདི་ཚུ་ཡང་ཧེ་མ་དང་མ་འདྲཝ་སྦེ་གནམ་མེད་ས་མེད་ཀྱི་མདོག་ཏེ་ད་རིལ་བུ་གུ་ལས་ཏེ་འོད་ཐོན་བདུད་རྩི་ཐོན་ཨ་ནི་སྦེ་འབད་བའི་ལོ་རྒྱུས་མས། ད་ཨ་ནཱ་ལུ་ཏེ་ལྷན་སྐྱེས་དུང་ཕྱུར་ཚོགས་མི་ཏེ་ང་བཅས་ར་ཆོ་ག་ཕྱི་ལས་མཇལ་ཁ་ཞུ་མི་འདི་ཚུ་ལུ་ཆ་མཉམ་ར་ཏེ་ལྷན་སྐྱེས་དུང་ཕྱུར་གྱི་སྒོ་ནས་སྒྲུབ་པའི་རིལ་བུ་དེ་ནང་གི་ད་ང་བཅས་ར་གསང་སྔགས་ཀྱི་དམ་ཚིག་གི་རྫས་ཏེ་ད་གཙོ་བོ་ར་བདུད་རྩི་ད་ཨ་ནི་འདི་ཚུ་ཆ་མཉམ་ར་ཏེ་ད་དངོས་གྲུབ་མྱོང་ནི་གི་སྐལ་བ་ཐོབ་སྟེ་གི་སྦེ་ད་ཨ་ནི་ལྷན་སྐྱེས་དུང་ཕྱུར་གྱི་སྐབས་ལུ་ཏེ་ང་བཅས་ར་བདུད་རྩི་ཁ་ལུ་རེ་རེ་རེ་ཟེར། དེ་གི་རིལ་བུ་འདི་གཅིག་ལུ་རེ་རེ་རེ་ཟེར་ཏེ་ཏེ་ད་མྱོང་གྲོལ་རེག་གྲོལ་ཐོས་གྲོལ་ཟེར་མི་འདི་ད་ཨ་ནཱ་ལས་འགྱོ་འགྱོཝ་ཨིན་པས་ལགས། ད་ཨ་ནི་སྦེ་ད་ནཱ་ལས་མར་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་བཀའ་ལས་ད་ཨ་ནི་གི་ལྷན་སྐྱེས་དུང་ཕྱུར་སྒྲུབ་པའི་སྐབས་ལུ་དུང་ཕྱུར་གནང་མི་གི་སྐབས་ལུ་ད་ཁྱེད་ར་ཧེ་མ་ལས་ཏེ་ཡི་དམ་གྱི་ལྷ་ཏེ་གཞན་བསྟེན་བསྟེནམ་ཡོད་པ་ཅིན་འདི་ཏེ་ད་ཏེ་དེ་ར་ར་མས། ད་ཡི་དམ་གྱི་ལྷ་བསྟེན་མ་བསྟེན་མི་ཡོད་པ་ཅིན་ དེ་ལས་ད་ཨ་ནི་ཡི་དམ་གྱི་ལྷ་འདི་ང་བཅས་ར་ཏེ་བཀའ་བརྒྱུད་པའི་གི་ཕ་ཆོས་གནམ་ལྕགས་རལ་གྲི་ཟེར་ཏེ་ཡི་དམ་དཔལ་འཁོར་ལོ་བདེ་མཆོག་འདི་ཨིན་ཟེར། ཁོ་ལུ་བསྟེན་པ་ཅིན་ཏེ་མཆོག་ཐུན་གྱི་དངོས་གྲུབ་ཏེ་སྒྲུབ་པ་ལུ་དཀའ་བ་མེད་པ། ཧེ་མ་སྦེ་རྒྱ་གར་གྱི་གྲུབ་ཐོབ་མང་ཆེ་བ་ཅིག་ད་ཨ་ནི་ཏེ་ང་བཅས་ར་ཡི་དམ་དཔལ་འཁོར་ལོ་བདེ་མཆོག་ལུ་བརྟེན་ཏེ་གི་སྦེ་ཏེ་གྲུབ་བརྙེས་ཀྱི་རྣལ་འབྱོར་ད་ཨ་ནི་སྦེ་ཏེ་འགྱོ་འགྱོཝ་ཨིན་ཟེར་ཏེ་བཀའ་གནང་མི་གི་ལོ་རྒྱུས་མས་པ་ལགས། ད་ཨ་ནི་སྦེ་འབད་འབད་འབད་ཏེ་ང་བཅས་ར་ཏེ་ད་ཏེ་དཔལ་འབྲུག་པའི་ནང་ལུ་ཏེ་ཡི་དམ་གྱི་ལྷ་འདི་ཏེ་ལེ་ཤ་ཡོད། ཏེ་ཨིན་རུང་ཏེ་ཡི་དམ་ལྷ་ཐམས་ཅད་ཀྱི་ནང་ནས་ཏེ་ད་ཡི་དམ་འཁོར་ལོ་བདེ་མཆོག་འདི་ཏེ་འབད་ནི་འདི་གིས་དངོས་གྲུབ་ཀྱི་རྩ་བ་ཡི་དམ་ཟེར་ད་བདེ་མཆོག་དངོས་གྲུབ་ཀྱི་སྐོར་ཟེར་བཞག་དགོ་མི་འདི་དེ་དང་ཅོག་ར་འཐདཔ་སྦེ་གསང་སྔགས་ཀྱི་ནང་ལས་རྒྱུད་སྡེ་གི་སྙིང་པོ་འདི་ཏེ་ང་བཅས་ར་དཔལ་འཁོར་ལོ་བདེ་མཆོག་ཨིན། ཏེ་ང་བཅས་ར་རྗེ་བཙུན་མར་པ་ལོ་ཙཱ་ལུ་ག་ཅི་ལོ་རྗེ་བཙུན་མི་ལ་རས་པ་གིས་ཏེ་ད་གུ་རུ་འབུམ་ནང་ལུ་ཡོད་པ་འདི་སྨོ་ཤིག། ཏེ་སྙིང་པོ་དགྱེས་པ་རྡོ་རྗེ་ཞུ། ཡང་སྙིང་བདེ་མཆོག་འཁོར་ལོ་ཞུ། དུས་ད་ལྟ་ཞུ་ན་དགའ་བ་ལགས་ཟེར། ད་ཨ་ནི་བཟུམ་སྦེ་གསུངས་དོ་བཟུམ་སྦེ་མས། ཏེ་སྙིང་པོ་འདི་ཏེ་ཡི་དམ་ལྷ་རྒྱུད་སྡེ་ཐམས་ཅད་ཀྱི་སྙིང་པོ་འདི་ང་བཅས་ཀྱི་གསང་སྔགས་ནང་ལུ་བརྩིཝ་ད་ལུ་ཏེ་དགྱེས་རྡོར། ཡང་སྙིང་འདི་འབད་བ་ཅིན་བདེ་མཆོག་འཁོར་ལོ་འདི་སྦེ་ཏེ་ཧེ་མ་སྔོན་གྱི་བླ་མ་གྲུབ་ཐོབ་བཀའ་བརྒྱུད་གོང་མ་འདི་ཚུ་མང་ཆེ་བ་ཡི་དམ་གྱི་ལྷ་དེ་ལུ་བརྟེན་ཏེ་གི་སྦེ་མཆོག་གི་དངོས་གྲུབ་ཐོབ་ཐོབ། དེ་གི་ནང་དེ་ཉིད་ལས་ཧེ་མ་ཏེ་ང་བཅས་ར་ཨ་ཏི་རིན་པོ་ཆེ་ཟེར་ཏེ་འབྲུག་པ་བཀའ་བརྒྱུད་ཀྱི་བླ་མ་ཨིན་ན་མེན་ན་ཁམས་ནང་ཆེན་གྱི་ཨིན། ཏེ་ད་ཁོང་གིས་གསུངས་ནི་ཡོད། ད་ཨ་ནི་ང་བཅས་ར་འབྲུག་པ་བཀའ་བརྒྱུད་ཅིག་ཨིན་མི་གི་ཆ་ལས་འབད་བ་ཅིན་ཏེ་ཡི་དམ་གྱི་ལྷ་འདི་སྒྲུབ་ཐབས་སྐོར་ལྔ་ནང་ལས་གང་རུང་ཅིག་ཨིན་ཅི་མིན་ཅི་བསྟེན་དགོ་ཟེར། དེ་ནང་ལས་ཏེ་ད་ང་བཅས་ར་བདེ་མཆོག་དངོས་གྲུབ་ཀྱི་སྐོར། ཕག་མོ་བྱིན་རླབས་ཀྱི་སྐོར། གཏུམ་པོ་ཁྱུང་ཤམ་གྱི་སྐོར། ཏེ་བྱ་རོག་མ་བསྟན་སྲུང་གི་སྐོར། ཨ་ནི་འདི་ཚུ་ནང་ལས་ཅིག་ཏེ་གདམ་ཁ་རྐྱབ་སྟེ་གི་བསྟེན་པ་ཅིན་ཏེ་ང་བཅས་ར་གི་བཀའ་བརྒྱུད་པའི་གི་ཕ་ཆོས་བུ་ཆོས་ཨིན་པས། ཏེ་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངས་ས་ང་བཅས་ལུ་དེ་སྦེ་གསུངས་ཏེ་གོ་ཡི་ལགས་ལོ་ཅིག་ར། ད་ཁྱེད་བཀའ་བརྒྱུད་པའི་གི་ཏེ་བརྒྱུད་པ་ཅིག་འབད་དེ་འབད་ཟེར། ཡི་དམ་གྱི་ལྷ་ལེ་ཤ་ཡོད་ཟེར། ཨིན་རུང་ང་བཅས་ར་ཕ་ག་སྟོན་བུ་ཡི་ལམ་ཟེར་སླབ་དོ་བཟུམ་སྦེ་ཧེ་མ་གི་ཏེ་སྔོན་བྱོན་གྱི་བཀའ་བརྒྱུད་རྒྱལ་བ་གོང་མ་འདི་ཚུ་གིས་བསྟེན་མི་གི་ལམ་བདའ་སྟེ་འགྱོ་བ་ཅིན་ཏེ་ཡི་དམ་ཕགམོ་ཡང་ན་བདེ་མཆོག་ཡང་ན་ཏེ་ད་ང་བཅས་ར་ཕྱག་ན་རྡོ་རྗེ་ད་གཏུམ་པོ་ཁྱུང་ཤམ་གྱི་སྐོར་ཨ་ནི་འདི་ཚུ་བསྟེན་པ་ཅིན་ལེགས་ཤོམ་ཨིན་ཟེར་ལོ་ཅིག་ར་གསུངས་ནི་ཡོད་ལགས། ཨ་ནི་འདི་དངོས་སུ་ར་ང་རའི་གི་རྣམ་ཅོ་གིས་གོ་གོཝ་ཨིན་ཟེར་ཞུ་ནི། ཏེ་ཕར་ལས་དེ་སྦེ་སླབ་དེ་ལོ་མར་ལས་དེ་སྦེ་ཨིན་མས་ཟེར་མེན་ལགས། ཏེ་ནཱ་རྣམ་ཐར་ནང་གི་མང་ཤོས་ཅིག་ཏེ་ང་བཅས་ར་ལོ་མངམ་འགྱོ་འགྱོ་ལོ་400་གི་ཧེ་མ་ལས་ཀྱི་ལོ་རྒྱུས་སྦེ་སྦེ་འབདཝ་ད་ལུ་ཏེ་དེ་སྒང་ཨ་ནི་སྦེ་འབད་ནུག་ཟེར་མི་འདི་ཚུ་ཆ་མཉམ་ར་ཏེ་ང་བཅས་ཀྱིས་ཏེ་ད་དེ་ཚུ་ཐད་རི་བ་རི་ཏེ་རྒྱུ་མཚན་དང་བཅས་པ་སྦེ་ཏེ་བཤད་ཚུགས་པར་ལཱ་ཁག་འདུག་པ་སྨོ་ཤིག་ལགས། ད་ཨ་ནི་སྦེ་ཏེ་ད་ཨ་ནི་སྒྲུབ་ཆེན་འདི་མཇུག་བསྡུ་མ་རནམ་ཅིག་ཁ་ལས་ཏེ་དཔལ་འབྲུག་པ་རིན་པོ་ཆེ་ལྷན་སྐྱེས་དུང་ཕྱུར་འདི་མས། ད་ལྷན་སྐྱེས་དུང་ཕྱུར་གྱིས་ཏེ་ད་ཨ་ནི་སྒྲུབ་ཆེན་འདི་མཇུག་བསྡུ་མ་རནམ་ཅིག་ཁ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གི་སྐུ་གཟུགས་ལུ་སྟབས་མ་བདེཝ་ཅིག་བྱུང་། ཏེ་སྐུ་གཟུགས་ཉིནམ་གཅིག་ཉིནམ་གཅིག་ཨ་ཙི་ཙི་འོ་བརྒྱལ་སུ་བརྒྱལ་སུ་སྦེ། ད་ཨ་ནི་སྦེ་འབད། དེ་ལས་ཏེ་ཨིན་རུང་ཏེ་ད་ཆོ་ག་ཕྱེད་ཀ་ལས་བཀོ་སྟེ་མ་བཞག་པར་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གསུངས་ཡི་ཟེར་མས་པ། ད་ང་ར་གིས་ཤེས་མཐོང་ཞིནམ་ལས་ཉིནམ་གཅིག་ཞག་གཅིག་འབད་མི་ཅིག་ང་གིས་ཏེ་ད་བག་མེད་དོན་མེད་ཀྱི་ངང་དུ་མ་སྡོད་ཟེར། ཏེ་ང་ར་འབྲུག་པ་ཟེར་མི་གི་ཚིག་འདི་ཏེ་ངེ་གི་སེམས་ཁ་ལས་ཕར་འགྱོ་མ་བཏུབ་ལས་བརྟེན་ཏེ་གིས་སྦེ་བག་མེད་སྐྱིད་སྡུག་གི་ངང་དུ་ལུ་ང་གིས་ཏེ་ཉིནམ་གཅིག་ར་མ་སྡོད་ཟེར་གསུངས་དོ་བཟུམ་སྦེ་ར། ད་ཨ་ནི་ཁོ་ར་སྐུ་གཟུགས་ལུ་ཏེ་སྟབས་མ་བདེཝ་བྱོན་ཏེ་འབད་ས་ཅིག་རུང་ཏེ་དེ་སྒང་ལུ་དགུང་ལོ་58་བཞེསཔ་མས། སྤྱི་ལོ་1651་གི་ལོ་ལུ་ཨིན་མས་ལགས། ད་ཨ་ནི་སྦེ་འབད། ད་ཨ་ནི་ལས་ཏེ་སྐུ་གཟུགས་ལུ་ཡང་ཨ་ཙི་ཙི་ཏེ་ད་སྟབས་མ་བདེཝ་སྐུ་གཟུགས་ཏེ་སྙུང་སུ་སྙུང་སུ་སྦེ་ཨིན་རུང་ཏེ་སྒྲུབ་ཆེན་འདི་མཐའ་མ་ཕུད་ཀྱི་བར་དུ་ལུ་ཏེ་ཁོ་ར་ཧེ་མ་ཡར་རྟ་མགོ་གནས་ནང་ལུ་ཏེ་དམ་བཅའ་ཅིག་བཞག་ནི་ཡོདཔ་སྨོ། ང་གིས་དེ་གི་སྒྲུབ་པ་འདི་མཐར་མ་ཕྱིན་གྱི་བར་དུ་སྟེང་ལས་ཐོག་བབས་རུང་འོག་ལས་ས་ཞོམ་རུང་བར་ལས་ཏེ་ད་བགེགས་དང་བར་ཆད་རླུང་ལྟར་འཚུབ་རུང་ང་གིས་དེ་མི་བཞག་ཟེར་བའི་གི་ད་ཐུགས་དམ་གྱི་དམ་བཅའ་ཅིག་བཞག་ནི་ཡོདཔ་སྨོ། ཨ་ནི་བཟུམ་སྦེ་ར་ཏེ་ད་སྒྲུབ་པ་ལྷན་སྐྱེས་དུང་ཕྱུར་འདི་ཏེ་མ་བཏུབ་བཏུབ་སྦེ་ཏེ་མཇུག་བསྡུ། མཐའ་རྟེན་ཚོགས་འཁོར་དང་བཅས་པ་སྦེ་ཆ་མཉམ་ཏེ་མ་གྲུབ་ཚུན་ཚོད་ནང་འཁོད་ལུ་ཏེ་ཚོགས་ལུ་ཚོགས་འགོ་སྦེ་ཁོ་ར་ར་བཞུགས། ད་ཨ་ནི་སྒྲུབ་ཆེན་འདི་དུས་ཀྱི་ཤུལ་མ་ལུ་ཏེ་སྐུ་གཟུགས་ཨ་ཙི་ཙི་ཏེ་ད་སྙུང་ལས་བརྟེན་ཏེ་གིས་སྦེ་ད་རུང་ཏེ་དེ་སྒང་ཨ་ཙི་ཙི་ང་བཅས་ར་ནཝ་ཅིག་ཏེ་ཚ་ཆུ་སྨན་ཆུ་ཟེར་ད་ཨ་ནི་སྦེ་འདུག་པ་སྨོ་ཅིག་འདི། ད་ཨ་ནི་སྦེ་ཨིནམ་ལས་བརྟེན་ཏེ་ཡར་ཆུ་ཕུ་ཚ་ཆུ་ལུ་བྱོན། ད་རུང་ཚར་གཅིག་ཆུ་ཕུ་ཚ་ཆུ་ཚར་གཉིས་བྱོན་ནུག་པ་ལགས། ཏེ་རྣམ་ཐར་ལ་ལུ་ཅིག་ནང་ལུ་འདི་ད་མང་ཆེ་བ་ཅིག་ཏེ་ང་བཅས་ར་ཚར་གཅིག་བརྒལ་ཏེ་བྱོན་མི་གི་ལོ་རྒྱུས་ཏེ་དེ་སྦེ་ཨེམ་ཅིག་གིས་མིན་འདུག་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་ལོ་ད་རུང་ཚར་གཅིག་ཏེ་ད་ང་བཅས་ཀྱི་རང་ཟླ་འབད་བ་ཅིན་ཟླཝ་གཉིས་པའི་གི་ནང་ཨིན་མས། ཏེ་སྤྱི་ལོ་འབད་བ་ཅིན་1651། ད་ཨ་ནི་ཆུ་ཕུ་ཚ་ཆུ་ལུ་ཏེ་ཚར་གཅིག་བྱོན། ད་ཨ་ནི་ལས་འབད་ཏེ་ཆུ་ཕུ་ཚ་ཆུ་ཚར་གཉིས་བརྒལ་མ་བྱོན་མས། མཐའ་མ་འདི་ཨིན་མས་སྨོ་ཤིག། ཏེ་ཆུ་ཕུ་ཚ་ཆུ་ལུ་ཏེ་སྐུ་གཟུགས་འཕྲོད་བསྟེན་འདི་ཚུ་ཏེ་ལེགས་ཤོམ་སྦེ་ཁམས་གསོ་གནང་ནི་གི་དོན་དག་ལུ་དགུང་ཞག་དག་པ་ཅིག་བཞུགས་སྦེ་སྦེ་ཏེ་ཟླཝ་གཉིས་པའི་གི་ཉི་ར་ལུ་ཏེ་བླ་མ་ལུ་ཏེ་མར་སྤུ་ན་ཁ་བྱོན་སྦེ། ད་ཨ་ནི་ཟླཝ་གཉིས་པའི་གི་ཉི་ར་ལུ་ང་བཅས་ར་མར་དཔལ་ལྡན་ལྷ་མོའི་གི་མདོས་ཆོག་ཅིག་བཏང་ནི་ཡོད་དོ་མས། ལྷ་མོའི་མདོས། ད་ཨ་ནི་འདི་ཚུ་ཡང་ཏེ་ད་ཚོགས་འགོ་ཁོ་ར་བྱོན། མ་བཏུབ་བཏུབ་སྦེ་ཧེ་མ་ག་ཨིནམ་བཟུམ་སྦེ་ར་ཏེ་གནང་སྟེ་གིས་སྦེ་ཏེ་ཨ་ནི་ཏེ་ད་ མཐའ་རྟེན་འདི་ཚུ་ལེགས་ཤོམ་སྦེ་གནང་སྦེ་ད་ཁོ་རའི་གི་གསུང་ཆོས་ཀྱི་ཐང་ཐང་མ་འདི་ད་ཨ་ནི་མས། ཟླཝ་གཉིས་པའི་ནང་གཉིས་པའི་གི་ཉིན་ར་ལུ་ཏེ་ཡར་ཆུ་སྦུག་ཚ་ཆུ་ལུ་ལོག་བྱོན་ཞིནམ་ལས་གི་ལྷ་མོའི་མདོས་ཆོག་འདི། ད་ཨ་ནཱ་ལས་ཏེ་ཆུ་སྦུག་ཚ་ཆུ་ལུ་ལོག་བྱོན་ཏེ་མར་ལྷ་མོའི་གི་མདོས་ཆོག་འདི་ཚུ་ཡང་ཏེ་ང་ར་ག་ཨིན་པའི་ཚོགས་འགོ་ཁོ་ར་གནང་སྦེ་སྦེ་ཏེ་དེ་ལས་ཟླཝ་གསུམ་པའི་ནང་མས་སྨོ། ཏེ་སྤྱི་ལོ་འབད་བ་ཅིན་1651། ད་ཨ་ནི་གི་ཡར་ལྷ་མོའི་གི་མདོས་ཆོག་གནང་མི་གི་སྐབས་ལུ་འབད་དེ་འབད་ས་ཅིག་རུང་ཏེ་དེ་སྒང་ཏེ་ཧེ་མ་ལས་མར་གཞུང་མགྲོན་གཉེར་འབྲུག་རྣམ་རྒྱལ་ཟེར་མི་འདི་མར་དར་དཀར་གྱི་ཁ་ཐུག་ལུ་ཏེ་དམག་མི་དང་བཅས་པའི་མར་དར་དཀར་གྱི་གཡུས་ཁ་ལུ་ད་དར་དཀར་ལུང་གསུམ་གྱི་ནང་ལུ་ད་ཆོས་སྲིད་ཀྱི་སྡེ་བཙུགས་ནི་གི་དོན་དག་ལུ་བཏང་ཡི་པ་ཏེ་སྨོ། ད་ཨ་ནི་སྦེ་ཁོ་གིས་མར་འགྱོ་སྟེ་དེ་ལས་རོགས་མར་དར་དཀར་གྱི་གཡུས་འདི་ཚུ་ནང་གི་ཏེ་ཆ་མཉམ་ར་སྡིག་སྒྲིབ་འདི་ཚུ་ཏེ་ད་དྲག་པོ་གི་སྒོ་ནས་ཚར་བཅད་དགོ་མི་དྲག་པོ་གི་སྒོ་ནས་ཚར་བཅད། ཞི་བ་གི་སྒོ་ལས་ཏེ་བཏུལ་དགོ་མི་ཞི་བའི་སྒོ་ལས་བཏུལ། ཏེ་མར་དར་དཀར་ནང་གི་རྫོང་གི་ཕྱག་ལཱ་འདི་ཚུ་ཡང་ཏེ་ད་ག་ར་ཚུད་སྦེ་སྦེ་ཏེ་ཡར་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་སྙན་སྒྲོན་ཞུ་བར་འོངམ་ད་ཏེ་དཔལ་འབྲུག་པ་རིན་པོ་ཆེ་ཏེ་གནམ་མེད་ས་མེད་ཀྱི་ཐུགས་མཉེས་ཏེ་གིས་སྦེ་ཏེ་ང་བཅས་ར་ད་མར་ང་བཅས་ཀྱི་ནཱ་ལས་མར་གྱི་ཏེ་ལྷོ་ཁ་ཐུག་གི་འདི་ཏེ་དར་དཀར་ནང་ལས་མར་སྦེ་འགོ་བཙུགས། དར་དཀར་ལུང་གསུམ་ཟེར་སྨོ། དེ་ལས་མར་རྒྱ་གར་བྱེ་མ་ཐང་གི་བར་དུ་ལུ་ཏེ་ཨ་ནི་སྦེ་ཏེ་དབང་བསྒྱུར་ཏེ་གིས་འོངམ་མས་པ། ཏེ་ད་རྒྱ་མཚམས་ལས་ཡར་བཏབ། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་དར་དཀར་གྱི་རྫོང་འདི་གི་མིང་ལུ་ཏེ་ད་གཉེརཔ་འབྲུག་རྣམ་རྒྱལ་ལུ་ཡང་ད་ཁྱོད་ཀྱིས་གནམ་མེད་ས་མེད་ལཱ་རྩ་འགེངས་འབད་ནུག། ཏེ་དྲག་དྲག་ཏེ་དཔལ་ལྡན་འབྲུག་པའི་བསྟན་པ་ལུ་ཕྱག་ཞུ་ཞབས་ཏོག་འགྱོ་ཡི་ཟེར། ཏེ་ཨ་ནི་སྦེ་ཏེ་ད་ཁོ་ལུ་གཟེངས་རྟགས་གསོལ་རས་འདི་ཚུ་མ་ཏོག་ཏོ་སྦེ་གནང་། ཏེ་དར་དཀར་རྫོང་གི་ཏེ་མིང་འདི་ལུ་དར་དཀར་བཀྲ་ཤིས་ཡང་རྩེ་གི་རྫོང་ཟེར་ད་མཚན་དེ་སྦེ་གསོལ། ཏེ་ད་དར་དཀར་གྱི་དཔོན་སློབ་དང་པ་འདི་བསྟན་པ་འཕྲིན་ལས་ཟེར་མི་འདི་ཏེ་ད་དར་དཀར་དཔོན་སློབ་སྦེ་བསྐོས་ཏེ་གིས་འབད་ཡི་ལོ་རྒྱུས་མས། ད་ཨ་ནི་སྦེ་སྦེ་དེ་ལས་སྦེ་ཏེ་ད་ཨ་ནི་ཅིག་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་སྐུ་དངོས་ཀྱི་ཏེ་གདུལ་བྱ་གི་འཕྲིན་ལས་འདི་ཏེ་ཧ་ལམ་རྫོགསཔ་ཨིན་མས་པ། ཏེ་ཁོ་ད་ལ་ལུ་ཅིག་ང་བཅས་ར་ཏེ་སྐུ་དངོས་ཀྱི་གདུལ་བྱ་འདི་རྫོགས་པའི་སྒང་ལས་ཏེ་སྐུ་དངོས་བཞུགས་ཏེ་འབད་ས་ཅིག་རུང་འགྲོ་དོན་གནམ་མེད་ས་མེད་ཅིག་མི་འབྱུང་ཟེར་ཡོད་པ། སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་སྐུ་དངོས་ཀྱི་གདུལ་བྱ། དེ་ལས་སྐུ་ཡི་གི་གདུལ་བྱ་གསུང་གི་གདུལ་བྱ་ཟེར་ད་སོ་སོ་སྦེ། དེ་བཟུམ་སྦེ་ཏེ་ལ་ལུ་ཅིག་ང་བཅས་ར་ཏེ་བསྟན་པ་སྐུ་དངོས་ཁོ་ར་མ་བཞུགས་པའི་གི་རྗེས་སུ་གི་གདུལ་བྱ་སྦེ་འོང་ནི་འདུག་པ་སྨོ། ད་ཨ་ནི་སྦེ་འབདཝ་ད་ལུ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་ང་བཅས་ཀྱི་ནཱ་ལྷོ་ཁ་བཞི་གི་ནང་དུ་འདུས་པའི་གི་ད་ཨ་ནི་གི་སྐུ་དངོས་ཀྱི་གདུལ་བྱ་འདི་རྫོགས་ཏེ་གིས་སྦེ་ཏེ་ད་ཐ་ན་ལུ་ཏེ་མཐའ་མཇུག་མཐའ་མཇུག་ལུ་ཏེ་དགུང་ལོ་58 སྤྱི་ལོ་1650 ཏེ་ད་རང་ཟླ་གསུམ་པའི་ནང་ལུ་ཨིན་མས། གནམ་ལོ་འབད་བ་ཅིན་ལྕགས་ཡོས་ཨིན་མས་སྨོ་ཤིག་ལགས། ད་ཨ་ནི་ནང་ལུ་དེ་ལས་ཏེ་སློབ་དཔོན་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་ལུང་བསྟན། ད་ཁྱོད་ཀྱིས་ད་ཁྱོད་རའི་གི་སྐུ་དངོས་ཀྱི་གདུལ་བྱ་འདི་རྫོགསཔ་ཨིན། ད་ཁྱོད་ཀྱིས་ད་ཨ་ནི་སྐུ་ཐུགས་དམ་ལུ་བཞུགས་ཏེ་གིས་སྦེ་དམར་གདུང་སྦེ་ཏེ་བཞུགས་ཏེ་འབད་བ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་མཐའ་དམག་གི་བཟློག་པ་མཐའ་དམག་གི་གླགས་མ་ཁེལ་ནི། དེ་ལས་དཔལ་ལྡན་འབྲུག་པའི་ཆོས་སྲིད་ཀྱི་བསྟན་པ་འདི་མཐའ་རྒྱས་ནི་གི་ལུང་བསྟན། དེའི་གུ་ལུ་ཏེ་དཔལ་ཡེ་ཤེས་ཀྱི་མགོན་པོ་བཀའ་སྲུང་ལྕམ་དྲལ་འཁོར་དང་བཅས་པ་གིས་ཏེ་ཨ་ནི་བཟུམ་སྦེ་ར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ལྟར་དུ་སྦེ་ཏེ་ད་ཐུགས་དམ་ལུ་བཞུགས་དགོ་པས། ཏེ་གསོལཝ་བཏབ་ལས་བརྟེན་ཏེ་གིས་སྦེ་ད་ཨ་ནི་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ད་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་དང་ཏེ་དྲུང་པ་དམ་ཆོས་གཉིས་ཏེ་ཡར་སྐུ་མདུན་ལུ་འབོ་སྦེ་སྦེ་ཡ་ད་ད་རེས་ནཱ་ལས་ཕར་ད་ང་གིས་ཁྱེད་གཉིས་ལུ་ལོ་རྒྱུས་སླབ་དགོ་མི་འདི་གཞན་ཏེ་མ་དེ་བཞིན་འདི་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་པའི་གི་བཀའ་བློན་ལས་འཛིན་དེ་བཟུམ་སྦེ་གྲྭ་ཚང་ནང་གི་ཏེ་ལྷ་པ་གི་འགོ་བདག་ཏེ་ད་ཆོས་ཁྲིམས་དབུ་མཛད་ལ་སོགས་པ་ཆ་མཉམ་གཅིག་ཁར་བསྡོམས་ཏེ་གིས་སྦེ་ཏེ་ང་གིས་དམངས་ཁ་ལུ་ཏེ་ད་ང་བཅས་འབད་བ་ཅིན་ཏེ་ད་བཀའ་སློབ་ཅིག་གནང་ནི་གི་ཏེ་དེམ་ཅིག་ཨིན། ཨིན་རུང་ད་ང་རའི་གི་གཟུགས་ཀྱི་ཏེ་གནས་སྟངས་སྟབས་མ་བདེ་སྦེ་སྦེ་ཏེ་ང་གིས་དེ་སྦེ་འབད་ཚུགས་ཀྱི་ལཱ་ཅིག་མེན་མས། ཏེ་ང་ལུ་དུས་ཚོད་གནམ་མེད་ས་མེད་མིན་ནུག་ཟེར། ད་ཨ་ནི་ཨིནམ་ལས་བརྟེན་ཏེ་ད་ནཱ་ལས་ཕར་ཕྱིའི་གི་རྒྱལ་སྲིད་ཀྱི་ཕྱག་ལཱ་འདི་ཚུ་གི་ཐད་དུ་ལུ་ད་ཆ་མཉམ་ར་འགན་ཁུར་འདི་ཏེ་ད་སྡེ་སྲིད་དབུ་མཛད་འབྲུག་རྣམ་རྒྱལ་ཏེ་ཁྱོད་ར་གིས་སྦེ་ཏེ་ད་འབྲུག་རྣམ་རྒྱལ་ཟེར་ར་སྡོད་པས། ང་གིས་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ། ད་མཚན་ག་ཡི་ཅིག་ཁར་སླབ་སྲིད་ཏོག་ཙམ་འགྱུར་ཏེ་གི་ཏེ་རོགས་ག་ཅི་སླབ་ཨིན་ན་མནོ་སྟེ་འདུག། ད་སྡེ་སྲིད་དབུ་མཛད་ཀྱི་མཚན་འདི་ཁོ་ར་ཏེ་སྡེ་སྲིད་དབུ་མཛད་ལེ་ཤ་ཡོདཔ་འདྲས་མནོ་ནི་གི་ཉེན་ཁ་ཡང་འདུག་སྨོ་ཤིག། ང་གིས་ནཱ་ལས་མར་ཏོག་ཙམ་འགྱུར་ཏེ་གི་སྡེ་སྲིད་དབུ་མཛད་འབྲུག་རྣམ་རྒྱལ། ཏེ་དགོན་བླ་མ་འོ་མཚོ་ཟེར་སླབ་དགོན་འོ་མཚོ་བླམ་ཟེར་ཞུ་ཡི་ཁོ་ལུ། ད་ཨ་ནི་སྦེ་ཏེ་ཁོ་ལུ་ད་ཕྱི་གི་བསྟན་སྲིད་ཀྱི་ཕྱག་ལཱ་འདི་ཆ་མཉམ་ད་ཁྱོད་ཀྱིས་སྦེ་ཏེ་ད་འགན་ཁུར་ཁྱོད་ཀྱིས་འབག་དགོ་ཟེར། ད་དེ་ལས་སྦེ་ཏེ་ད་ཕྱི་ཁ་གི་ཏེ་གཉེར་པ་ལས་འཛིན་དཔོན་སློབ་རྫོང་དཔོན་ཏེ་ལེ་ཤ་ཡོདཔ་སྨོ། ཕྱོགས་ཀྱི་སྤྱི་བླ་འདི་ཚུ་ལུ་ཡང་ད་ཁོང་ད་རེས་ང་དང་གཅིག་ཁར་ཏེ་ཕྱད་མི་ཚུགས་ནི་མས། ད་ངེ་གི་ཏེ་ལོ་རྒྱུས་འདི་ཚུ་ཆ་ཚང་ཁྱོད་ཀྱིས་སླབ་ཟེར། དེ་ལས་སྦེ་ནང་ན་གི་ཏེ་ང་བཅས་ཀྱི་གྲྭ་ཚང་གི་མཛད་སྒོ་གི་རིགས་ཆོས་སྲིད་ཀྱི་བྱ་བ་འདི་ཚུ་ཆ་མཉམ་ཏེ་ད་སོ་སོའི་ཏེ་ད་འགན་ཁུར་འདི་དྲུང་པ་དམ་ཆོས་ཁྱོད་ར་གིས་ར་འབག་སྟེ་ཡོད། ནཱ་ལས་ཕར་ར་འབད་དེ་འབད་ས་ཅིག་རུང་ད་ཁྱོད་ཀྱིས་སྦེ་འབག་སྟེ་གིས་སྦེ་ཏེ་ད་ཨ་ནི་གྲྭ་ཚང་གི་སྒྲིག་ལམ་རྣམ་གཞག་གར་ཐིག་དབྱངས་གསུམ་ང་བཅས་ར་བསྟན་པ་སྤྱི་སྒོས་ཀྱི་ཕྱག་ལཱ་ག་ཅི་ར་འབད་དགོ་རུང་ཏེ་ཁྱོད་ཀྱིས་འགན་ཁུར་འབད་དེ་འབག། ད་ང་ཉུང་ཤོས་ཉུང་ཤོས་ར་ཏེ་ཨོ་རྒྱན་གུ་རུ་རིན་པོ་ཆེ་དང་ཆོས་སྐྱོང་ཡེ་ཤེས་མགོན་པོའི་གི་ལུང་བསྟན་དང་འཁྲིལ་ཏེ་གིས་སྦེ་ད་ ཉུང་ཤོས་ར་ཏེ་མཚམས་ལོ་12་སྡོད་ནི་ཨིན་ཟེར། དེ་འབད་བ་ཅིག་འབད་བ་ཅིན་དེ་ལས་མང་སྦེ་སྡོད་འོང་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ད་ལོ་12་ཀྱི་ནང་འཁོད་ནང་ལུ་ད་ཧེ་མ་བཟུམ་ཅིག་འབད་བ་ཅིན་ལོ་12་ཀྱི་ནང་འཁོད་ནང་ལུ་ད་ཁྱེད་ཀྱིས་མི་ག་ར་འོང་རུང་ག་དེམ་ཅིག་དབང་ཆེ་མི་འོང་རུང་ག་དེམ་ཅིག་ཉམ་ཐག་མི་སྐྱིད་སྡུག་ཕོག་མི་འོང་རུང་ངེ་གི་སྐུ་མདུན་ལུ་བཙུགས་ནི་མེད་ཟེར། ཁྱེད་ར་གཉིས་ཀྱིས་སྦེ་ཐག་བཅད་ཞིནམ་ལས་ཆོས་སྲིད་ཀྱི་ཆོས་ཀྱི་ཆ་ལས་འབད་བ་ཅིན་དྲུང་པ་དམ་ཆོས་ཁྱོད་ར་གིས་ཐག་བཅད། ག་ཅི་འབད་དགོ་རུང་ཁྱོད་ར་གིས་འབད། ཐག་གཏོགས། སྲིད་ཀྱི་ལཱ་འབད་བ་ཅིན་ག་ཅི་དཀའ་ངལ་སེལ་དགོཔ་ཡོད་རུང་སྐྱིད་སྡུག་དེམ་འབད་དགོཔ་ཡོད་རུང་དེ་ལས་ལས་སེལ་གསརཔ་ད་ག་ཅི་བཀལ་དགོཔ་ཡོད་རུང་ག་ཅི་འབད་དགོཔ་ཡོད་ས་ཅི་རུང་ཏེ་ད་སྡེ་སྲིད་དབུ་མཛད་ཁྱོད་ར་གིས་འབད་མ་གཏོགས་ཅིག་ངེ་གི་སྐུ་མདུན་ལུ་མི་ག་ཡང་བཙུགས་ནི་མེད་ཟེར། ད་ཨ་ནི་གི་ལོ་རྒྱུས་འདི་ཚུ་ད་ང་ད་རེས་སྐབས་ཅིག་གནམ་མེད་ས་མེད་ཀྱི་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་དེ་ལས་ཆོས་སྐྱོང་ཡེ་ཤེས་མགོན་པོ་གི་བསྐུལ་མ་ཏེ་ལྷག་པར་དུ་ང་བཅས་རའི་འབྲུག་རྒྱལ་ཁབ་ཀྱི་བསྟན་སྲིད་ཀྱི་དོན་དག་ལུ་གནམ་མེད་ས་མེད་ཀྱི་ད་ང་མཚམས་སྡོད་དགོ་མི་འདི་ཁག་ཆེ་དྲགས་ཨིན་ཟེར། ད་ཨ་ནི་སྦེ་འབད་ད་ཨ་ནི་ལས་ག་ཡང་བཙུགས་ནི་མེད་ཟེར་ཏེ་ཁོང་གཉིས་ལུ་བཀའ་སྡོམ་གནང་སྦེ་འབད། ད་ཨ་ནི་ལས་འབད་ཏེ་ང་བཅས་ར་ཏེ་ད་རང་ཟླ་གསུམ་པའི་གི་ཚེས་15་མས། ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ད་ཡར་ངོ་གི་དུས་ཆེན་ཏེ་གསང་སྔགས་ཀྱི་དཔའ་བོ་ཐམས་ཅད་ཀྱི་དུས་ཆེན་ཨིན། ཏེ་ཨོ་རྒྱན་གུ་རུ་རིན་པོ་ཆེ་གི་དུས་ཆེན་སྦེ་བརྩི་དགོ་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་ཟླཝ་རེ་རེ་བཞིན་དུ་གི་ཚེས་པ་10་ལུ་མཛད་པ་མ་འདྲཝ་རེ་རེ་སྟོན་ཏེ་གི་སྦེ་ཏེ་ང་བཅས་ར་གུ་རུ་མཚན་བརྒྱད་ཀྱི་སྐུ་རུ་བཞེངས་ནི་འདི་གི་དུས་ཚོད་དེ་ག་ཡང་ཨ་ནི་གུ་ཁེལ་ནུག་པ། ཨིན་རུང་ང་བཅས་གསང་སྔགས་སྤྱིར་བཏང་ནང་ལས་འབད་དེ་འབད་ས་ཅིག་རུང་ཏེ་ཡར་ངོ་གི་ཚེས་10་འདི་དཔའ་བོ་གི་དུས་ཆེན་དང་མར་ངོ་གི་ཚེས་25་འདི་མཁའ་འགྲོ་གི་དུས་ཆེན་ཟེར་དཔའ་བོ་དཔའ་མོ་གི་དུས་ཆེན་སྦེ་དེ་སྦེ་བརྩིཝ་ཨིན། ཏེ་ཨིན་རུང་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་བཀའ་དྲིན་ཅན་གྱི་བདག་ཉིད་ཏེ་ད་ང་བཅས་ཀྱི་ལྷོ་ཕྱོགས་ཏེ་མོན་པའི་གི་ཡུལ་འདི་སྦས་པའི་གི་ཡུལ་སྦེ་ཆོས་ནོར་དམ་རྫས་ཀྱི་གཏེར་གྱིས་བཀང་སྟེ་བྱིན་གྱིས་བརླབས། སངས་རྒྱས་ཀྱི་བསྟན་པ་དར་བའི་ཡུལ་སྦེ་བྱིན་གྱིས་བརླབས་གནང་མི་འདི་དང་པ་ག་སྨོ། ཏེ་ཨོ་རྒྱན་གུ་རུ་རིན་པོ་ཆེ་ཨིན། དེ་གི་ཤུལ་ཤུལ་བདའ་སྟེ་གི་སྦེ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་བཟུམ་ཅིག་ང་བཅས་ཀྱི་རྒྱལ་ཁབ་ནང་ལུ་བྱོན་ཏེ་གི་སྦེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ཏེ་རྒྱལ་ཁབ་བདེ་བ་ལུ་བཀོད་མི་འདི་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་ཏེ་ཁོ་རའི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་དཔལ་འབྲུག་པ་རིན་པོ་ཆེ་བྱོན་བྱོནམ་ཨིན། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་ཡར་ངོ་གི་ཚེས་10་འདི་ཚུ་ཆ་མཉམ་ར་ཨོ་རྒྱན་གུ་རུ་རིན་པོ་ཆེ་གི་དུས་ཆེན་སྦེ་ཏེ་བརྩི་སྲུང་ཞུ་ནི་འདི་བཀའ་དྲིན་རྗེས་དྲན་བཟུམ་ཅིག་ཨིན་མི་གི་ཁར་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཡར་ངོ་ཚེས་10འི་དུས་སུ་དངོས་སུ་བྱོན་ཟེར་ཁོ་ར་གིས་ཏེ་དེ་སྦེ་ཞལ་བཞེས་གནང་སྟེ་གི་འབདཝ་ད་ལུ་ང་བཅས་ར་ལྟ་བུ་ན་བུ་གི་ཚེས་10་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལ་བ་བཏབ་ཚོགས་འཁོར་བསྐོར་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཁོ་ར་དངོས་སུ་བྱོན་ཏེ་གི་སྦེ་ཡར་ངོ་ཚེས་10འི་དུས་སུ་དངོས་སུ་བྱོན། ཉི་ཟེར་འཆར་དུས་གདངས་ལ་ཆིབས་ཏེ་བྱོན་ཟེར་ཏེ་གསུངས་དོ་བཟུམ་སྦེ་ཏེ་དེ་གི་དགོས་པ་ཁྱད་པར་ཅན་བསྟན་ཡོདཔ་ལས་བརྟེན་ཏེ་གི་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཏེ་ཟླཝ་གསུམ་པའི་གི་ཚེས་15་མ་གནམ་ལོ་འབད་བ་ཅིན་ལྕགས་ཡོས་རང་ལུགས་ཀྱི་གནམ་ལོ། ཏེ་སྤྱི་ལོ་འབད་བ་ཅིན་1651། ཏེ་ཟླཝ་གསུམ་ཟེརཝ་ད་ལུ་ད་ང་བཅས་ར་སྤྱིར་བཏང་གི་ཏེ་ག་ཅི་ལོ་རོགས་ཕྱི་རྒྱལ་གྱི་ཟླཝ་བཟུམ་ཅིག་འབད་བ་ཅིན་ཡུདཔ་ཅིག་དབྱིན་ཟླ་བཞི་པ་ནང་ལུ་ཕོག་ནི་མས་པ། ཏེ་སྨོ་ཧ་ལམ་ཟླཝ་གཅིག་གི་ཁྱད་པར་ཐོན་ཏེ་སྡོདཔ་མས་པ། ད་ཨ་ནེམ་ཅིག་ནང་ལུ་དེ་ལས་ང་བཅས་ར་འབྲུག་རྒྱལ་ཁབ་ནང་གི་ད་བཀའ་དྲིན་ཅན་གྱི་བདག་ཉིད་ཡོད་ན་མེད་ན། ཆོས་ཀྱི་ཁ་ཐུག་ལས་འབད་ས་ཅིག་རུང་སྲིད་ཀྱི་ཁ་ཐུག་ལས་འབད་ས་ཅིག་རུང་ང་བཅས་ཀྱི་འབྲུགཔ་འདི་ཚུ་ལུ་ཨིན་མས། ཚེ་འདི་ཕྱི་གཉིས་ཀྱི་སྐྱབས་གནས་ཟེར་སླབ་ས་ཅིག་རུང་དྲིན་ཅན་གྱི་ཕམ་ཟེར་སླབ་ས་ཅིག་རུང་ཕྱག་འཚལ་ས་གི་རྟེན་ཟེར་སླབ་ས་ཅིག་རུང་ཡོད་ན་མེད་ན་ཏེ་དཔལ་འབྲུག་པ་རིན་པོ་ཆེ་ཏེ་ད་མཚན་འདི་ཏེ་ང་བཅས་ར་ཁ་ལས་ཐོན་ནི་ཅིག་ལུ་ཏེ་ཕངས་དགོཔ་ཅིག་མས་པ་ལགས། ཏེ་དཔལ་འབྲུག་པ་རིན་པོ་ཆེ་བདུད་དང་བདུད་ཀྱི་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་བདག་ཉིད་ཨིན་མས་ལགས། ངག་དབང་བདུད་འཇོམས་རྡོ་རྗེའམ་མཐུ་ཆེན་ངག་གི་དབང་པོ་ཟེར། ཏེ་ད་ད་རེས་ནངས་པ་བླམ་ཞབས་དྲུང་ཟེར་ཏེ་ད་འབྲུག་འདྲཝ་ཅིག་འབད་བ་ཅིན་ཏེ་ག་ཏེ་གོ་ཏེ་ཅིག་ནང་པ་གི་ཨ་ནེམ་ཏེ་ད་ལྷ་ཁང་དགེ་འདུན་ཆོས་འཁོར་ཅིག་ནང་གི་བླ་དྭགས་བླ་དུང་བཟུམ་སྦེ་ཏེ་བླ་མ་འདི་ཚུ་ཏེ་ཨ་ནི་འདི་ཚུ་གི་བཀའ་དྲིན་ག་དེ་སྦེ་ཨིན་ན་ག་དེ་སྦེ་ཅིག་ང་བཅས་ར་བཀའ་དྲིན་ཅན་གྱི་བདག་ཉིད་ཟེར་མི་འདི་ཚུ་མཚན་ཙམ་ཅིག་བརྗོད་པ་ལུ་བརྟེན་ནི་ལུ་ཡང་ཕངས་ཏེ་གི་སྦེ་ཨིན་མས། ད་ཨ་ནི་སྦེ་འབད་དགོཔ་ཅིག་མས་པ། ང་བཅས་སློབ་མ་འདི་ཚུ་གི་ཁ་ཐུག་ལས་དཔལ་འབྲུག་པ་རིན་པོ་ཆེ་ཁམས་གསུམ་ཆོས་ཀྱི་རྒྱལ་པོ་འདི་ལུ་ཏེ་ད་དེ་མེན་པར་ཞིནམ་ད་ཞབས་དྲུང་ངག་དབང་རྣམ་རྒྱལ་ཟེར་མི་བླམ་ཅིག་ཏེ་ཨ་ནི་སྦེ་བྱོན་ནུག་ལོ་ཟེར། ད་ཁོ་གིས་ཨ་ནི་སྦེ་འབད་ཟེར། ཏེ་དེ་གི་ལོ་རྒྱུས་འདི་སླབ་ཅི། ཆ་མཉམ་ར་དམག་རྐྱབ་པའི་གི་ལོ་རྒྱུས་ཨ་ནི་བཟུམ་ཁྲལ་བཀལ་བའི་ལོ་རྒྱུས་འདི་ཚུ་ར་སླབ། ཁོ་ར་གི་སྐུ་གསུང་ཐུགས་ཀྱི་མཛད་པ་བསམ་གྱིས་མི་ཁྱབ་པ་ཏེ་བཀའ་དྲིན་འབད་མི་བླ་ན་མེད་པ་མཛད། དཀའ་སྤྱད་དཔག་ཏུ་མེད་པ་མཛད་མི་འདི་ཚུ་ལོ་རྒྱུས་ཟུར་ཅིག་ར་མི་ཐོན། ཏེ་ཨ་ནི་སྦེ་འབད་འབད་འབད་ཏེ་ད་འབད་ག་ལས་ཏེ་ང་བཅས་ར་སོ་ཏི་སྐམ་པ་རི་དེ་མི་དགོ་ཟེར་མི་འདི་ཏེ་སོ་ཏི་བསོད་ནམས་སྐམ་ནི་གི་དོན་དག་ལུ་ལཱ་ཁག་འབད་བ་ཡི། ད་རིས་སྦེ་ཉིནམ་སྦེ་ད་འདུག་སྨ་རེ། ཨིན་སོ་ཏི་བསོད་ནམས་འདི་སྐམ་དགོ་པས་ཟེར་ཏེ་རི་དེ་བཅང་ནི་དཀའ་སྨོ་འོ། ཨ་ནི་སྦེ་ཟ་ཞོར་འགྲོ་ཞོར་སྡོད་ཞོར་བློ་ཅིག་སླབ་པའི་ཞོར་ཁ་ལུ་ཡང་ཏེ་བཀའ་དྲིན་ཅན་གྱི་བདག་ཉིད་འདི་ལུ་གོང་མ་ཨིནམ་མ་ཤེས། དྲིན་ཅན་ཨིནམ་མ་ཤེས། ཏེ་ད་ཨ་ནི་སྦེ་ཏེ་འབད་དེ་གིས་འགྱོ་འོང་། དེ་ཚུ་ཐུགས་གཟབ་གཟབ་མཛད་དགོ་ཟེར་ཞུ་ནི་ལགས། གནས་སྐབས་ཐེངས་པོ་ཅིག་ཏེ་རང་གི་ཏེ་ད་རླུང་རྟ་དང་དེ་ཚུ་ཆུང་ཀུ་ཅིག་ཡར་དར་ཏེ་འོང་མི་གནས་སྐབས་ནང་ལུ་ཏེ་ལམ་ལུགས་ཅིག་ཏེ་འགྱོ་དོ་བཟུམ་འབདཝ་ད་ལུ་ང་ར་གིས་གྲུབ་པའི་ང་ར་གིས་འཇོན་མི་ང་བཟུམ་ག་ཡང་མེད་མནོ་བཅར་བ་ཅིན་ དེ་ལས་ཨ་ནི་རང་གི་བསོད་བདེ་བསོད་ནམས་འདི་ཟད་པའི་སྒང་ལས་ཡར་ཡུལ་དམ་པ་ལུ་སྐུར་པ་འདེབས་པའི་གི་ཏེ་ཉེས་དམིགས། ཆོས་སྐྱོང་ཏེ་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པ་འདི་ཚུ་ལྟ་བུ་ན་བུ་ཉིན་མཚན་དུས་དྲུག་ལུ་ག་ཟེར་མི་འདི་གིས་དཔལ་ལྡན་འབྲུག་པའི་བསྟན་པ་ལུ་ཤ་ཚ་ཡི་ག། ག་ཟེར་མི་འདི་གིས་ཏེ་ད་བཀའ་དྲིན་ཅན་གྱི་བདག་ཉིད་གོང་མ་སྐྱབས་མགོན་ངག་དབང་རྣམ་རྒྱལ་གྱི་བཀའ་དྲིན་འདི་དྲན་ཚུགས་པ། ག་ཟེར་མི་འདི་གིས་ཏེ་ང་བཅས་ར་ཏེ་ལྟོ་ཟ་ས་གི་བང་ཆུང་ནང་ཨ་ཝ་བཏང་དོ་ག་གཟིགས་ཏེ་བཞུགས་འོང་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་ཡེ་ཤེས་པའི་གི་མདའ་ཟེར་མི་འདི་རྐྱབ་ས་མི་མཐོང་ཕོག་ས་མཐོང་ཟེར་མི་འདི་ནམ་ཅིག་གི་ཚེ་རང་གི་ཏེ་ད་གནས་སྐབས་ཀྱི་བསོད་ནམས་ཕྲན་བུ་འདི་ཟད། བསོད་བདེ་བསོད་ནམས་འདི་མར་ཉམས། དབང་ཐང་རླུང་རྟ་འདི་ཉམས་ཏེ་འགྱོ་བའི་ཚེ་ལས་ཏེ་དཔག་མ་ཚད་པའི་གི་དུས་ཅིག་ཐོན་འོང་། ཏེ་དེ་བ་འདི་ཏེ་ད་ལྟོ་གུ་ད་གུ་ལས་ར་ཏེ་གཟབ་གཟབ་མཛད་དེ་གི་འོང་པ་ཅིན་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཧེ་མ་ལས་ར་ངེ་གི་བསྟན་པ་འདི་ལུ་མཐུ་དང་དཀོར་དམག་ག་ཅི་ལོ་མཐུ་དང་དམག་འདི་ཚུ་དྲག་པོ་གི་ཐོག་ལས་བསྟན་པ་ལུ་གནོད་པ་བཀལ་མི་ལེ་ཤ་ཐོན་ཐོན་རུང་བརླག་མི་ཉན་ཟེར། ངེ་གི་རྗེས་འཇུག་རྣམས་ལ་ཏེ་ད་རྗེས་འཇུག་གྲྭ་བུ་སློབ་འདི་ཚུ་ལུ་མཐུ་མ་བཏང་དཀོར་བཏང་ཟེར། མཐུ་བཏང་ན་ང་ར་ཡང་མཐུ་ཆེན་རེད་ཟེར། མཐུ་གིས་བརླག་མི་ཉན་ཟེར། མ་ཡིན་གྱི་དམག་ཉུང་མི་གི་མཐུ་ག་དེམ་ཅིག་འོང་ནུག། ང་བཅས་ཀྱི་ཁྱིམ་ཚང་གི་རྒྱལ་ཁབ་ནང་འཁོད་ནང་ལས་ཅིག་ཕྱི་ཁ་ལས་ཅིག་དེ་བཟུམ་སྦེ་སྔགས་པ་ནུས་མཐུ་ཅན་འདི་ཚུ་གིས་བོད་གངས་ཅན་གྱི་ལྗོངས་ལས་མར་ག་དེམ་ཅིག་གིས་ཏེ་ཡར་ལས་མར་གཏོར་རྒྱབ་རྐྱབ་ས་ལས་རྐྱབ། ཏེ་ང་བཅས་ར་སྦྱིན་སྲེག་བཏང་ས་ལས་བཏང་། སྲི་མནན་རྐྱབ་ས་ལས་རྐྱབ། མནན་སྲེག་ཕར་ཚུར་ག་དེ་ཅིག་འབད་ནུག། ང་བཅས་ཀྱི་འབྲུག་ནང་འཁོད་ནང་འབད་ས་ཅིག་རུང་ཕར་སྔགས་པའི་གི་ཕུག་ཟེར་སོ་སོ་སྦེ་ལུངམ་ནང་ལས་སྔགས་པ་འདི་ཚུ་དེ་ནང་ལས་འཛུལ་ཉིན་མཚན་མེད་པར་དཔལ་འབྲུག་པ་རིན་པོ་ཆེ་གི་སྐུ་གཟུགས་ལུ་བསྡོ་ཡི་གི་ཏེ་དྲག་སྔགས་འདི་ཚུ་སྒྲུབ། ང་བཅས་ཀྱི་བསྟན་པ་འདི་བཤིག་ནི་གི་དྲག་སྔགས་འདི་ཚུ་སྒྲུབ་སྟེ་ག་དེམ་ཅིག་འབད་ནུག་ག་གིས་བརླག་མ་ཁེལ་བས། དེ་ལས་ཕར་འབད་དེ་འབད་ས་ཅིག་རུང་ཏེ་ང་བཅས་རའི་གི་བསྟན་པ་འདི་ལུ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཐུགས་ཀྱི་གི་སྨོན་ལམ་འདི་མ་རྫོགས་པ་ཅིན་ཆོས་སྐྱོང་ཡེ་ཤེས་མགོན་པོ་གི་མཐུ་སྟོབས་ནུས་པ་འདི་མ་རྫོགས་པ་ཅིན་ཏེ་ད་རེ་རེ་གཉིས་གཉིས་ཀྱིས་དེ་སྦེ་ཏེ་ད་ཆགས་སྡང་གི་དབང་དུ་སོང་། ཏེ་ང་བཅས་ར་མི་རིགས་ཀྱི་དབང་དུ་བཏང་ཡུལ་ཕྱོགས་ཀྱི་དབང་དུ་བཏང་ད་མི་གི་ཏེ་ད་ཨ་ནི་བཟུམ་ལེ་ཤ་ཅིག་འོངམ་མས། ཏེ་དེ་གིས་གནམ་མེད་ས་མེད་ཅིག་བརླག་སྟེ་ཁེལ་མི་ཚུགས། དེ་འབདཝ་ད་ལུ་ཏེ་ད་བྱེ་མ་རང་ཤེད་དུ་ཕོག་ནི་གི་ཉེན་ཁ་ཡོད། ཏེ་ང་བཅས་ཀྱིས་ཏེ་ད་ཤ་ཚ་བའི་ཁ་ལས་གཏམ་ཧེ་མི་འཐེན་ཟེར་བརྩེ་སྙིང་རྗེ་གི་སྒོ་ལས་ཀུན་ནས་བསླངས་ཏེ་སླབ་པ་ཅིན་ཨ་ནི་བཟུམ་འདི་ད་སོ་སོ་མཛད་མཛདཔ་ཡོད་ས་ཅིག་རུང་འགྱོད་པ་དང་བཅས་པའི་སྒོ་ལས་བཤགས་པ་ཕུལ། ནཱ་ལས་ཕར་འབད་ནི་གི་ཕྱག་ཕྱིད་ཙམ་ཙམ་ཡོད་པ་ཅིན་ཏེ་མ་མཛདཔ་དྲག་འོང་ཟེར་ཞུ་ནི་སྦེ། ད་ཨ་ནི་སྦེ་འབད་འབད་ད་ང་བཅས་ར་ད་དཔལ་འབྲུག་པ་རིན་པོ་ཆེ་ང་བཅས་ཀྱི་འབྲུག་རྒྱལ་ཁབ་ནང་བཀའ་དྲིན་ཅན་གྱི་བདག་ཉིད་འདི་ཏེ་ད་ཁོ་གཤགསཔ་ཟེར་ང་བཅས་བཟུམ་སྦེ་ཏེ་ད་གནམ་མེད་ས་མེད་ཀྱི་ཟུག་རྐྱབ་འབུངས་ཐོན་དེ་སྦེ་མེན་མས་ལགས། ཏེ་ད་དགུང་ལོ་58། ཏེ་ལྕགས་ཡོས་ཟླཝ་གསུམ་པའི་གི་ཚེས་10། སྤྱི་ལོ་1651། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་རང་བྱུང་ཁརྶ་པ་ཎི་པ་འཕགས་པ་སྤྱན་རས་གཟིགས་སྐུ་དངོས་ཀྱི་སྐུ་མདུན་ལུ་སྤུ་ན་ཁ་ལུ་ཏེ་ཁོ་ར་ང་བཅས་ཀྱི་འབྲུག་རྒྱལ་ཁབ་ཀྱི་བསྟན་སྲིད་མ་འོངས་པའི་གི་ཏེ་ད་མཐའ་མ་བཟློག་ནི་འབྲུག་རྒྱལ་ཁབ་ཀྱི་མི་སེར་གྱི་ཏེ་སྐྱིད་སྡུག་བདེ་སྐྱིད་ཚེ་འདི་ཕྱི་གཉིས་ཀྱི་སྐྱབས་གནས་ལུ་སྦེ་ཏེ་ཐུགས་དམ་ཟུང་འཇུག་ཆེན་པོའི་གི་ངོ་བོ་ལུ་རིམ་གཉིས་ཀྱི་རྣལ་འབྱོར་ལུ་དེ་སྦེ་ཐུགས་དམ་ལུ་བཞུགས་ནུག་ཟེར་ཞུ་ནི། ད་ཨ་ནི་བཞུགས་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ར་ཏེ་ཧེ་མ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྐུ་མཆོད་བཟུང་ནི་མིན་ནུག་ལགས། དེ་རུ་ཁོ་ར་ཐུགས་དམ་ལུ་མཚམས་ཏེ་ཡར་བླམ་མཚམས་ལུ་བཞུགསཔ་ད་ལུ་ཏེ་སྐུ་མཆོད་བཟུང་མི་ག་ཡང་མེད་པ་ཏེ་སྨོ། ངེའི་བླམ་འདི་ད་རེས་མཚམས་ནང་བཞུགས་ཡི་ཟེར་སྐུ་མཆོད་བཟུང་དགོ་པས་ཟེར་འབད་ནི་མེད་པ། ད་ཨ་ནི་འབད་ནི་འདི་ང་བཅས་ར་འཇིག་རྟེན་མཐུན་འཇུག་གི་དབང་དུ་བཏང་སྟེ་འབད་ས་ཅིག་རུང་སྐུ་མཆོད་བཟུང་ནི་མིན་འདུག། ཏེ་ཨིན་རུང་ལོག་ཤུལ་ཤུལ་ལས་ཏེ་ད་དགུང་ལོ་ཁོ་དགོངས་པ་རྫོགས་ཏེ་ལོ་25གི་རྒྱབ་ལས་རྐྱངམ་ཅིག་ཨིན་མས། དེ་ལས་ཏེ་ལོ་བརྒྱད་ཀྱི་རྒྱབ་ལས་ཆོས་རྒྱལ་མི་འགྱུར་བརྟན་པ་གིས་ག་ཅི་ལོ་དཔོན་སློབ་མི་འགྱུར་བརྟན་པ་གིས་ཏེ་སྡེ་སྲིད་ཀྱི་ཁྲི་ལུ་བཞུགས་པའི་སྐབས་ལུ་ཁོ་གིས་ཧ་གོ་ཡི། ད་ཨ་ནི་ལས་གཞན་ག་གིས་མི་ཤེས། གཞན་ནི་ཧེ་མ་དཔལ་འབྲུག་པ་རིན་པོ་ཆེ་ཐུགས་དམ་ལུ་བཞུགས་ཏེ་གིས་སྦེ་ཏེ་དགོངས་པ་རྫོགས་རུང་འདྲ་མ་རྫོགས་རུང་འདྲ་ཏེ་ཁོ་ར་ནང་འཁོད་ནང་ལུ་ཐུགས་དམ་ལུ་བཞུགས་ཏེ་ར་ཨིན་པས་པ་ཏེ། ད་ཨ་ནི་སྦེ་འབདཝ་ད་ལུ་སྡེ་སྲིད་དབུ་མཛད་དྲུང་པ་དམ་ཆོས། ཏེ་མི་གསུམ་པ་འདི་ག་སྨོ། ཏེ་ང་བཅས་ར་དཔོན་སློབ་མི་འགྱུར་བརྟན་པ་ཨིན་མས། ཨིན་མས་སྡེ་སྲིད་གསུམ་པ། ད་ཨ་ནི་གི་ཤུལ་ཤུལ་ལོ་25གི་རྒྱབ་ལས་ཏེ་ད་སྲས་འཇམ་དཔལ་རྡོ་རྗེ་གི་ཡང་སྲིད་ཏེ་རྒྱལ་སྲས་ག་ན་པ་ཏི་རྒྱལ་སྲས་ཀུན་དགའ་རྒྱལ་མཚན་བྱོནམ་ད་ལུ་ཏེ་ཁོ་གིས་སྦེ་ཏེ་གསང་རྒྱ་བཏོད་དེ་གིས་སྦེ་ད་ཨ་ནི་ལས་སྦེ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྐུ་གསུང་ཐུགས་ཀྱི་རྣམ་འཕྲུལ་དེ་དེ་སྦེ་བྱོན་བྱོནམ་ཨིན། ད་ཨ་ནི་ཅིག་གི་ནང་འཁོད་ནང་ལུ་ང་བཅས་ར་རྒྱ་བོད་ཧོར་གསུམ་ག་ཏེ་ལས་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ཐུགས་དམ་ལུ་ཨིན་མས། སྐུ་མཚམས་ལུ་ཨིན་པས། བཅད་རྒྱ་ལུ་ཨིན་པས་ཟེར་ལོ་རྒྱུས་མ་གཏོགས་ཅིག་ཞིང་གཤེགས་སོང་ཟེར་མི་འདི་མ་པ་ལས་མེད། དེ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་ལྟ་བུ་ན་བུ་དྲུང་པ་དམ་ཆོས་ཁོ་ར་ཏེ་ད་ད་རེས་ནངས་པ་ཏེ་མ་ཆེན་གཟིམ་དཔོན་ཟེར་ཞུཝ་ཨིན་པས། ཏེ་ད་དང་པ་འདི་དྲུང་པ་དམ་ཆོས་ཨིན། ད་ཨ་ནི་ཁོ་གིས་ལྟ་བུ་ན་བུ་དྲོ་པ་གི་ཏེ་ཆུ་ཚོད་ཡར་བཞེངས་ཏེ་གིས་བཞེངས་ནི་གི་ཆུ་ཚོད་དེ་ལས་གསོལ་ཇ་ཉི་མ་གི་གསོལ་ཚོགས་འདི་ཚུ་མ་བཏུབ་བཏུབ་སྦེ་ག་ཨིན་པས་དྲངས། ཏེ་ཡར་བོད་ལས་མར་མི་འདི་ཚུ་ནཱ་ལྟ་བར་བཏང་། ཏེ་ད་ངག་དབང་རྣམ་རྒྱལ་འདི་མཚམས་ལུ་ཨིན་མས། མཚམས་ར་འདི་མེན་མོ་ནི་མས་ཟེར་ཏེ་ག་ཡར་ལས་མར་ཏེ་ད་དགེ་ལུགས་ཀྱི་གཞུང་བོད་གཞུང་དགའ་ལྡན་ཕོ་བྲང་གི་ཁ་ཐུག་ལས་ད་ང་བཅས་ཀྱི་ལྷོ་ལུངམ་འདི་ཁོང་གི་འོག་ལུ་བཙུགས་ནི་གི་ཏེ་ཐབས་ཤེས་ཡོད་དགུ་མེད་དགུ་བཏོན་ཏེ་ཏེ་འབད་ག་ཨིན་མས། ད་ཨ་ནི་བྱ་བཏང་མི་བཏང་མི་གི་ལོ་རྒྱུས་འདུག་པ། ཨིན་རུང་ཏེ་ད་ལོ་བརྒྱད་ཚུན་ཚོད་འདི་མི་གཉིས་ལས་བརྒལ་ག་གིས་མི་མཁྱེན་ལགས། ཁོ་ཐུགས་དམ་ལུ་བཞུགས་པས་ཟེར་མ་གཏོགས་ཅིག་དགོངས་པ་རྫོགས་རྫོགས་པའི་ལས་མ་རྫོགས་པས་ན། ཨ་ནི་འབདཝ་ད་ལུ་ལོ་བརྒྱད་ཀྱི་རྒྱབ་ལས་ཏེ་མི་གསུམ་གྱིས་ཤེསཔ་མས་སྨོ། ད་ཨ་ནེམ་ཅིག་མ་གཏོགས་ལོ་25ཚུན་ཚོད་ནང་འཁོད་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ག་དེ་སྦེ་ཡོད་ཟེར་བ་ཅིན་ཁྱོད་ཀྱིས་རབ་བྱུང་པ་ཅིན།